ཡ་ལགས་སོ། སྐུ་གཟུགས་བཟང་པོ་ཟེར་ཞུ་དོ་ལགས། ཏེ་ཀུན་མཁྱེན་པདྨ་དཀར་པོ་གིས་གསུངས་བཞག་དོ་བཟུམ་སྦེ་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་དེ། ཕུན་སུམ་ཚོགས་པ་རང་གིས་བྱས་པས་ཆོག་ཟེར་གསུངས་དོ་བཟུམ་སྦེ་ཏེ་ང་བཅས་ར་ཏེ་ལཱ་བཟང་པོ་ཅིག་ག་ཅི་ར་འབད་དེ་ར་འབད་རུང་ཏེ་ང་བཅས་ར་གཟའ་སྐར་འདི་ད་ནི་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་རིས་གཟའ་སྐར་ཕུན་སུམ་ཚོགས་པའི་ཉིནམ་དང་འབྲེལ་ཏེ་ད་རིས་ཏ་རིག་འབད་བ་ཅིན་9th February 2020 ཨིན་པས་ཟེར་ཞུ་ནི་ལགས། ཏེ་ད་རིས་གཟའ་སྐར་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ད་འདི་དང་འབྲེལ་ཏེ་ཏེ་ང་གིས་ད་རིས་ང་བཅས་ར་འབྲུག་པའི་མི་འདི་ཚུ་ལུ་ཏེ་ང་བཅས་ར་ནད་གཞི་ཌའི་བི་ཊིསི་གི་སྐོར་ལས་ཞུ་ནི་ཨིན་ཟེར་ཞུ་ནི་ལགས། ད་ང་བཅས་ར་ག་ར་མཁྱེན་གསལ་ཨིན་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ནད་གཞི་ཌའི་བི་ཊིསི་འདི་གིས་ཏེ་ཐོབ་མི་མི་ངོམ་ལེ་ཤ་ཅིག་ར་འདུག་ཟེར་ཞུ་ནི། ལྷག་པར་དུ་ཏེ་ང་ཡང་གཅིན་སྙི་གི་ནད་གཞི་ཐོབ་མི་གི་མི་ངོམ་ཅིག་ཨིན་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ང་ར་གི་མིང་འདི་ཀརྨ་ཤེས་རབ་ཟེར་སླབ་ཨིན་ལགས། ད་ང་ར་ད་རིས་ནངས་པ་འབད་བ་ཅིན་ཏེ་ང་བཅས་ར་འབྲུག་གོང་འཕེལ་དངུལ་ཁང་ལུ་ཏེ་སྐྱིན་འགྲུལ་འགོ་དཔོན་སྦེ་ཏེ་ནཱ་ཆུ་ཁ་རྩི་མ་གཤམ་ལུ་ཕྱག་ཞུ་དོ་ཟེར་ཞུ་ནི་ལགས། ད་ང་ར་ཏེ་གཅིན་སྙི་གི་ནད་གཞི་ཐོབ་སྟེ་ཏེ་ལོ་ངོ་བརྒྱད་དེ་ཅིག་ཡར་སོ་ཡི་ཟེར་ཞུ་ནི། ད་གཅིན་སྙི་ནད་གཞི་འདི་ད་ཐོབ་ཚར་ཞིནམ་ལས་ཏེ་ང་བཅས་ར་གིས་མནོ་བསམ་ག་དེ་སྦེ་བཏང་སྟེ་ར་འབད་རུང་ཏེ་འདི་གནམ་མེད་ས་མེད་ལཱ་ཁག་ཅིག་ཨིན་པས་ཟེར་ཞུ་ནི་ལགས། སྨན་བཟའ་ཡི་བཟའ་ཡི་བཟའ་ཡི་འདི་ཏེ་འདི་ནད་གཞི་འདི་དྲག་ནི་ར་མིན་འདུག། ནད་པ་ལུ་བརྟེན་ཏེ་ང་ར་གིས་ཏེ་ཞིབ་འཚོལ་ཅིག་འབད་ནི་འགོ་བཙུགས་ཡི་ཟེར་ཞུ་ནི། ད་ཞིབ་འཚོལ་འབད་ཞིནམ་ལས་ཏེ་འདི་གིས་ཏེ་ག་དེ་སྦེ་ར་ཕན་ཐོགས་ཡི་ག་འདི་ཚུ་འདི་ཏེ་ང་བཅས་ནཱ་སྡེ་ཚན་ནང་བཞུགས་མི་འདི་ཚུ་གིས་མཁྱེན་ཟེར་ཞུ་ནི། ཏེ་ང་ར་གིས་ཡང་ཏེ་ང་ར་ཧིང་སངས་ས་ཏེ་གཅིན་སྙི་གི་ནད་གཞི་ལས་དྲག་ཞིནམ་ལས་ཏེ་ང་ར་གིས་མི་ལུ་ད་རུང་ང་བཟུམ་སྦེ་ཏེ་གཅིན་སྙི་ནད་གཞི་ཐོབ་མི་ཏེ་མང་རབས་ཅིག་འདུག་ཟེར། ད་ཨ་ནི་འདི་ཚུ་གི་ཕན་ཐབས་ཀྱི་དོན་ལས་ཏེ་ང་གིས་སྡེ་ཚན་ཅིག་ཏེ་གཟིགས་བཅུག་སྡེ་ཚན་ཅིག་ཏེ་བཟོ་ཡི་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ང་གིས་MP3 voice recording འབད་དེ་གིས་སྦེ་ཏེ་ང་ར་གི་ཏེ་ལམ་སྟོན་འདི་ཚུ་འདི་ཏེ་མི་མང་རབས་ཅིག་ལུ་ཏེ་ང་གིས་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ད་རིས་འབད་བའི་སྒང་ལས་ཏེ་ང་བཅས་ཀྱིས་བི་ཌིའོ་རེ་ཀོར་ཌིང་གི་ཐོག་ལས་བརྙན་ཐུང་གི་ཐོག་ལས་སྦེ་ཏེ་ང་གིས་ང་བཅས་ར་སྡེ་ཚན་ནང་གི་ཏེ་གཅིན་སྙི་ནད་གཞི་ཡོད་མི་གི་ཏེ་ངེ་གི་སྡེ་ཚན་ནང་ལུ་ཏེ་བརྙན་ཐུང་གི་ཐོག་ལས་སྦེ་ཏེ་ཌའི་བི་ཊིསི་གི་སྐོར་ལས་གཅིན་སྙི་གི་ནད་གཞི་གི་སྐོར་ལས་ཏེ་ཞུ་ནི་གི་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འདི་ང་གིས་MP3གི་ཐོག་ལས་སའུནཌ་རེ་ཀོར་ཌིང་གི་ཐོག་ལས་རྐྱངམ་ཅིག་དེ་སྦེ་ཞུ་ཡི་ཟེར་ཞུ་ནི་ལགས། ད་སྡེ་ཚན་ནང་འབད་དེ་ར་འབད་རུང་ཏེ་མི་མང་ཤོས་ཅིག་གིས་ཏེ་ངེ་གི་སྐད་འདི་གོཝ་མ་གཏོགས་ཏེ་དངོས་སུ་སྦེ་འདི་མང་ཤོས་ཀྱིས་ར་ཏེ་མ་མཐོང་ཟེར་ཞུ་ནི། ཏེ་ཨ་ནི་འབད་ནི་དེ་གིས་ཏེ་ད་རིས་འབད་བའི་སྒང་ལས་ད་ཧ་ལམ་འདི་བཟུམ་སྦེ་ཏེ་ང་བཅས་ར་སྡེ་ཚན་ནང་སྡེ་ཚན་བཟོ་སྟེ་གིས་ཏེ་ང་གིས་མི་འདི་ཚུ་ལུ་ཏེ་ང་ཏེ་ནདཔ་ཆ་རོགས་འདི་ཚུ་ལུ་ཏེ་ང་གིས་ནད་གཞི་གི་སྐོར་ལས་ཏེ་ག་ར་MP3གི་ཐོག་ལས་ཕུལ་ཡི་ཟེར་ཞུ་ནི། ད་ད་ལས་ཕར་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་བརྙན་ཐུང་གི་ཐོག་ལས་སྦེ་འབད་བ་ཅིན་ཏེ་ང་བཅས་ར་མི་ལུ་ཏེ་སྤྲོ་བ་ཡང་ཐེབས་ཅིག་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་ཉིནམ་ད་རིས་ལས་ཏེ་དུས་ཚོད་ཐོབ་ད་ར་ང་གིས་ཏེ་ང་བཅས་ར་བརྙན་ཐུང་གི་ཐོག་ལས་སྦེ་ཏེ་རེ་ཀོར་ཌིང་འབད་ཡི་ར་ཏེ་ཕུལ་ནི་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་གཅིན་སྙི་གི་ནད་གཞི་གི་སྐོར་ལས་ཏེ་ཞུ་འདྲཝ་ཅིག་འབད་བ་ཅིན་ཏེ་ཌའི་བི་ཊིསི་ཟེར་བའི་སྒང་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། གཅིན་སྙི་གི་ནད་གཞི་ཐོབ་སྟེ་ཏེ་འདི་དང་འདྲཝ་སྦེ་ཏེ་པི་རི་ཌའི་བི་ཊིག་ཟེར་ཏེ་ང་བཅས་ར་གི་ནད་གཞི་ད་ལྟོ་འདི་མ་ཐོབ་པས་ལགས། ཏེ་མ་ཐོབ་པས། ད་ཐོབ་ས་ས་འབད་མི་འདི་ཏེ་གྲངས་ཀ་ལེ་ཤ་ཅིག་ར་ཏེ་ང་བཅས་ར་རྒྱལ་ཁབ་ནང་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ར་འབད་དེ་ར་འབད་རུང་ཏེ་ཌའི་བི་ཊིསི་གི་སྐོར་ལས་ཏེ་ང་གིས་MP3འདི་ཚུ་ལེ་ཤ་ཅིག་ར་ཏེ་ང་གིས་ཏེ་ཞུ་བཞག་སྟེ་ཡོད། འདི་ཚུ་ཡང་གསན་འབད་བ་ཅིན་ཏེ་འདི་གིས་ཐད་ཀར་དུ་ཕན་ཟེར་ཞུ་ནི་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་གི་གཅིན་སྙི་གི་ནད་གཞི་དེ་ལས་ཏེ་འགྱོ་ཐོན་མི་དེ་ཏེ་ག་ཡང་མེད་ཟེར་ཞུ་ནི། ག་ཅི་སྨོ་ཟེརཝ་ད་ལུ་གཅིན་སྙི་གི་ནད་གཞི་དེ་ལོ་ངོ་40ལང་མི་སྒང་ལས་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་མང་ཤོས་ཅིག་གིས་ར་ ཐོབ་ནི་ཨིན་པས་ཟེར་ཞུ་ནི། འདི་ཐོབ་ནི་ཨིན་པས་ཟེར་ཞུ་མི་འདི་ཁུངས་འདི་ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ར་གི་ཟས་བཟའ་ནི་འདི་བཞེས་ནི་འདི་དབྱེ་བ་ཕྱེ་སྟེ་བཞེས་མ་ཤེས་པ་ལས་བརྟེན་ཏེ་འདི་གི་ཉེན་ཁ་འདི་ཐད་ཀར་དུ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་གཅིན་སྙི་ནད་གཞི་འདི་ཚར་གཅིག་ཐོབ་ཚར་ཞིནམ་ལས་ཏེ་འདི་ཏེ་ང་བཅས་ར་གིས་ཤེས་པ་ཅིན་འདི་གི་སྨན་བཅོས་འབད་ནི་གི་མཁྱེན་པ་ཅིན་འདི་ལེགས་བཅོས་འབད་ནི་གི་མཁྱེནམ་འདྲཝ་ཅིག་འབད་བ་ཅིན་ཏེ་འདི་འདི་འཇམ་པས་ཟེར་ཞུ་ནི། ད་འདི་དང་འདྲཝ་སྦེ་ད་གཅིན་སྙི་གི་ནད་གཞི་འདི་ཏེ་ང་བཅས་ར་ཕྱི་གླིངཔ་ཁ་ལས་འབད་བ་ཅིན་ཏེ་གཅིན་སྙི་ནད་གཞི་འདི་སའི་ལེནཊ་ཀི་ལར་ཟེར། ད་འདི་གིས་འདི་ང་བཅས་མི་ལུ་ད་ང་བཅས་ར་མི་ལེ་ཤ་ཅིག་ང་བཅས་ར་འབྲུག་རྒྱལ་ཁབ་ལུ་རྐྱངམ་ཅིག་མེན་པས་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་ང་བཅས་ར་གཅིན་སྙི་གི་ནད་གཞི་ཌའི་བི་ཊིསི་འདི་ཏེ་ང་བཅས་ར་གི་འཛམ་བུ་གླིང་ནང་ལུ་རྒྱལ་ཁབ་ཡོད་རིགས་ཡོད་ཚད་ནང་ལུ་འདི་གིས་གནམ་མེད་ས་མེད་དར་ཁྱབ་འགྱོ་སྟེ་འདུག་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ད་ལོ་གཅིག་བ་ལོ་གཅིག་ང་བཅས་ར་གཅིན་སྙི་གི་ནད་གཞི་འདི་ཏེ་རྒྱལ་ཁབ་ག་ཏེ་ལས་ད་དེ་ར་འབད་རུང་ཏེ་བརྒྱ་ཆ་ལས་ཡར་མཐོ་སུ་མཐོ་སུ་འགྱོ་དོ་ཟེར་ཞུ་ནི་ལགས། ད་དེ་བཟུམ་སྦེ་ད་ཨ་ནི་ང་བཅས་ར་གི་གཅིན་སྙི་གི་ནད་གཞི་འདི་གིས་འདི་ཏེ་མི་ངོམ་ད་ཕྱུགཔོ་ཨིན་རུང་འདྲ། ཏེ་མི་ངོམ་སྤྱང་ཀ་ཨིན་རུང་འདྲ། དབང་ཚད་ཅན་ཨིན་རུང་འདྲ། ད་འདི་དང་འདྲཝ་སྦེ་ཏེ་ང་བཅས་ར་ཆོས་ལུགས་ནང་པ་གི་ཆོས་ལུགས་འབད་རུང་འདྲ། དེ་བཟུམ་སྦེ་ཆོས་ལུགས་མ་འདྲཝ་མ་འདྲཝ་ད་ཡེ་ཤུ་པའི་ཁྲིས་ཊན་གྱི་ཆོས་འབད་མི་ཡེ་ཤུ་པའི་གི་ཆོས་མུས་ལིམ་བཟུམ་སྦེ་ཏེ་འདི་དང་འདྲཝ་སྦེ་ཆོས་ལུགས་མ་འདྲཝ་མ་འདྲཝ་ཡོད་དེ་ར་འབད་རུང་ནད་གཞི་ཌའི་བི་ཊིསི་འདི་གིས་འདི་འདི་བལྟ་ནི་མིན་འདུག་ཟེར་ཞུ་ནི་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་བཞེས་སྒོ་འདི་བཞེས་ནི་འདི་བཟེད་སོང་པ་ཅིན་ཏེ་འདི་ལུ་ཏེ་བཅོ་ཐབས་མ་བཏབ་ཀུ་ལས་ར་མིན་འདུག་ཟེར་ཞུ་ནི། ད་འདི་གིས་འདི་ག་ལུ་ར་ཏེ་ཉེན་ཁ་འདུག་ཟེར་ཞུ་ནི་ལགས། ཐ་ན་ད་དཔེ་སྦེ་ཞུ་བ་ཅིན་ད་ང་བཅས་ར་འཛམ་གླིང་ནང་གི་མི་ཕྱུགཔོ་ད་ང་བཅས་ར་དཔེ་འབད་བ་ཅིན་ད་བིལ་གེཊསི་ཟེར་མས་ལགས། ད་ཨ་ནི་ད་ཁོ་ལུ་ཡང་ཏེ་ང་བཅས་ར་ཌའི་བི་ཊིསི་གི་བཀའ་དྲིན་མ་བསྐྱངས་པས་ཟེར་ཞུ་ནི་ལགས། ཁོ་ར་ཕྱུགཔོ་ག་དེ་སྦེ་ར་ཨིན་དེ་ར་འབད་རུང་ཏེ་ཁོ་ལུ་ཡང་ཏེ་ཌའི་བི་ཊིསི་གི་ནད་གཞི་ཐོབ་ནུག་ཟེར་ཞུ་ནི། ད་འདི་དང་འདྲཝ་སྦེ་ད་ང་བཅས་ར་འཛམ་གླིང་ནང་ལུ་ད་ང་བཅས་ར་དྲུང་འཚོ་མཁས་པ་འདི་ཚུ་ད་ང་བཅས་ར་ཌོག་ཊརསི་འདི་ཚུ་གིས་ཡང་ཏེ་གཅིན་སྙི་གི་ནད་གཞི་ཐོབ་ནུག་ཟེར་ཞུ་ནི་ལགས། ཁོང་དྲུང་འཚོ་འབད་དེ་ར་འབད་རུང་ཏེ་ཁོང་འདི་ཚུ་ལུ་ཡང་ཏེ་ཐོབ་ནུག་ཟེར་ཞུ་ནི། ད་འདི་བཟུམ་མའི་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འདི་བཟུམ་མའི་ཐོབ་མི་ཏེ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་གིས་གཅིན་སྙི་གི་ནད་གཞི་འདི་ད་ང་ར་ཡང་ཏེ་གནམ་མེད་ས་མེད་ད་ལོ་གི་གཅིན་སྙི་ནད་གཞི་ཐོབ་སྟེ་ལོ་ངོ་བརྒྱད་དེ་ཅིག་ཡར་སོ་ཡི་ལགས། ད་ཨ་ནི་གཅིན་སྙི་གི་ནད་གཞི་གིས་འདི་ཏེ་མ་དྲག་པོ་ལས་ར་མ་དྲག་པར་ད་ཉིནམ་གཅིག་བ་ཉིནམ་གཅིག་སྐྱོ་དྲགས་སྐྱོ་དྲགས་འགྱོ། སྨན་འདི་བཟའ་ནི་འདི་ཏེ་ཉིནམ་གཅིག་བ་ཉིནམ་གཅིག་ད་མང་སུ་མང་སུ་སྦེ་འགྱོ་སྦེ་ཏེ་འདི་གིས་འབད་ཞིནམ་ལས་ཏེ་ང་ཞིབ་འཚོལ་ཅིག་ཏེ་ལེགས་ཤོམ་སྦེ་ར་མཐིལ་ཕྱིན་སྦེ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་ཞིབ་འཚོལ་འབད་ཞིནམ་ལས་འབདན་ཏེ་གཅིན་སྙི་གི་ནད་གཞི་འདི་གི་སྐོར་ལས་ཏེ་ང་གིས་ཏེ་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། ཏེ་ད་རིས་འབདཝ་ད་ང་ལས་ཏེ་ངེའི་སྡེ་ཚན་ནང་ལུ་མི་ངོམ་སྟོང་ཕྲག་གཅིག་ལྷགཔ་ཅིག་ཡར་སོ་ཡི་ཟེར་ཞུ་ནི། ཏེ་འདི་ཚུ་ལུ་ད་འདི་ཚུ་ལུ་ཏེ་ང་ར་གི་MP3་གི་ཐོག་ལས་ཏེ་ལམ་སྟོན་འདི་ཏེ་གཅིན་སྙི་གི་ནད་གཞི་ལུ་བཅོ་ཁ་འདི་ག་དེ་སྦེ་རྐྱབ་ནི་ཨིན་ན་ལེགས་བཅོས་ག་དེ་སྦེ་རྐྱབ་ནི་ཨིན་ན་གི་སྐོར་ལས་ཏེ་ང་གིས་མ་བཏུབ་བཏུབ་སྦེ་ར་ཏེ་MP3་གི་ཐོག་ལས་སྦེ་ཕུལ་བཞག་མི་འདི་གིས་མི་མང་ཤོས་ལུ་ར་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ད་རེས་ནངས་པ་ད་ང་གིས་MP3་གི་ཐོག་ལས་འདི་ང་གིས་བཟོ་སྦེ་ཏེ་ང་གི་སྡེ་ཚན་ནང་ལུ་ཏེ་མང་ཤོས་ཅིག་ལུ་ར་བཀྲམ་སྤེལ་འབད་ཡི་ཟེར་ཞུ་ནི། ད་ད་ལས་ཕར་འབད་བ་ཅིན་ཏེ་ང་གིས་ད་ང་བཅས་ར་གི་ཁ་གིས་རྐྱངམ་ཅིག་མེན་པར་ཏེ་ང་བཅས་ར་མཐོང་སྣང་གི་སྦྲགས་ཏེ་ད་དཔེ་དང་སྦྲགས་ཏེ་ད་ཝའིཊ་བོཌ་ཅིག་ཡང་ལེན། ཏེ་ཨ་ནི་གི་ཐོག་ལས་སྦེ་ཏེ་ང་བཅས་ར་གི་པར་དང་སྦྲགས་ཏེ་དུས་ཚོད་ཡང་ཏེ་ང་གིས་ཏེ་དུས་ཚོད་ཐོབ་ད་ར་ཏེ་ང་གིས་དོན་ཚན་དང་པ་གཉིས་པ་གསུམ་པ་བཞི་པ་ལྔ་པ་སྦེ་ཏེ་ཨ་ནི་སྦེ་བཟོ་ཡི་ར་ཏེ་ང་བཅས་གཅིན་སྙི་ནད་གཞི་སྐོར་ལས་ཏེ་ང་གིས་དེ་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་ད་རིས་ཀྱི་འདི་ང་གིས་ཏེ་ཐུང་སུ་ཅིག་ཞུ་མི་འདི་ཏེ་གཅིན་སྙི་གི་ནད་གཞི་གི་སྐོར་ལས་ཅིག་ད་ང་ར་གི་ངོ་སྤྲོད་ཀྱི་གཉིས་སྦེ་ཏེ་དེ་སྦེ་རྐྱངམ་ཅིག་ཞུ་ནི་ཨིན་ཟེར་ཞུ་ནི། ཏེ་ནངས་པ་ལས་འབད་རུང་ཏེ་དུས་ཚོད་ཐོབ་ཅིག་དེ་ལས་འབདན་ཏེ་ང་གིས་རྒྱས་ཤིང་རྒྱསཔ་སྦེ་ར་ཏེ་ང་བཅས་ར་གི་གཅིན་སྙི་གི་ནད་གཞི་གི་སྐོར་ལས་ཏེ་རིམ་པ་བཞིན་དུ་ཞུ་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ།